སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ལ་ཕྱག་འཚལ་ལོ། ཡ་ད་ད་རེས་ང་བཅས་ར་དཀོན་མཆོག་གསུམ་གྱི་ཡོན་ཏན་དེ་ག་དེ་སྦེ་ཡོད་ག་ཏེ་དེ་གི་སྐོར་ལས་ཏེ་དཀོན་མཆོག་གསུམ་རྗེས་སུ་དྲན་པའི་མདོ་ཟེར་ཏེ་སངས་རྒྱས་ཀྱིས་གསུངས་ཏེ་ཡོད། ཏེ་ཨ་ནི་གི་ནང་ལས་མར་ཚིག་གི་གོ་བ་ཙམ་ཞིག་ང་གིས་ཏེ་ཨ་ཙི་ཅིག་ཁྱེད་ལུ་ཕན་ཐོགས་པ་ཅིན་ཟེར་ཏེ་ཞུ་དོ་ཟེར་ཞུ་ནི། ཨིན་རུང་སངས་རྒྱས་ཀྱི་ཡོན་ཏན་ཟེར་མི་དེ་ཟབ་པ་གཏིང་ཟབ་པ་རྒྱ་ཆེ་བ་ཨིན་པས། ཏེ་སངས་རྒྱས་ཀྱི་ཡོན་ཏན་ཏེ་ང་བཅས་ར་ག་གིས་ཡང་ཏེ་སངས་རྒྱས་ཀྱི་ཡོན་ཏན་འདི་བརྗོད་མི་ཚུགས་ཟེར། ཏེ་ཨིན་རུང་ད་ལྟོ་ནཱ་ཏེ་དཀོན་མཆོག་རྗེས་སུ་དྲན་པའི་གི་མདོའི་ནང་ལུ་སངས་རྒྱས་ཀྱི་ཡོན་ཏན་ག་དེ་སྦེ་གསུངས་ནུག་ག་དེ་གི་སྐོར་ལས་ཏེ་ནཱ་ལས་མར་ཚིག་བཤད་ཙམ་ཅིག་སྦེ་ང་གིས་ཞུ་དོ། ཏེ་ག་ར་གིས་ཉན་གསན་འོང་མནོ་བའི་གི་རེ་བ་ཡོད། ད་ང་བཅས་ར་དཀོན་མཆོག་གསུམ་ལུ་ཏེ་སྐྱབས་སུ་འགྲོ་ནི་འདི་གནམ་མེད་ས་མེད་ཀྱི་ཁག་ཆེ་དྲགས་ཨིན། ཏེ་ང་བཅས་ར་གིས་ལེགས་ཤོམ་སྦེ་ཏེ་ཧ་གོ་དགོཔ་ཏེ་ཁག་ཆེ། ཏེ་ག་ར་གིས་ཨ་ཙི་རེ་མཁྱེན་དོ་འོང་ཟེར་ལེགས་ཤོམ་སྦེ་གསན་དགོ་ཟེར་ཞུ་ནི། ང་བཅས་ཀྱི་ཆོས་ཀྱི་ནང་ལུ་ཡོད་མི་གི་གནམ་མེད་ས་མེད་ཀྱི་ཏེ་ད་ཚིག་ང་བཅས་ཧེ་མ་ལས་ར་ཏེ་མི་གོ་ས་དེ་བཟུམ་སྦེ་གི་འབདཝ་ད་ཏེ་ང་བཅས་ཀྱིས་མི་གོ་ཟེར་བཞག་ནི་མི་འོང་། ཏེ་ང་བཅས་ར་མི་གོ་ཟེར་བཞག་པ་ཅིན་ཏེ་ཨ་རྟག་ར་མ་གོ་སྦེ་ར་ཏེ་ལུས་ནི། ཏེ་དེ་སྦེ་འབད་ནི་དེ་གིས་ཏེ་ང་བཅས་ར་ཆ་ཁྱབ་ཏེ་དེ་གི་དོན་དག་ག་ཅི་ཨིན་ན་དེ་གི་སྐོར་ལས་ལེགས་ཤོམ་སྦེ་རང་གིས་ལྷབ་སྦྱང་སྦེ་འབད་བ་ཅིན་ཏེ་ཧ་གོ་ཚུགས་པས་ཟེར་ཞུ་ནི། དེ་སྦེ་འབད་ནི་དེ་གིས་ད་དཀོན་མཆོག་གསུམ་ལ་སྐྱབས་སོང་ན། འཇིགས་པ་ཀུན་ལས་ཐར་བར་འགྱུར་ཟེར། ད་ང་བཅས་ར་དཀོན་མཆོག་ཟེར་མི་འདི་ཏེ་གནམ་མེད་ས་མེད་ཀྱི་བྱིན་རླབས་ཆེ་དྲགས། ཏེ་རང་གི་ད་ནང་པ་སངས་རྒྱས་པའི་གི་ད་རྟགས་དེ་ཆོས་ཀྱི་ནང་ལུ་སྒོར་ཞུགས་མ་ཞུགས་འདི་ཏེ་ཁ་ཙ་ཞུ་དོ་བཟུམ་སྦེ་དཀོན་མཆོག་གསུམ་ལུ་སྐྱབས་སུ་འགྲོ་བ་ཅིན་ཏེ་ནང་པ། དཀོན་མཆོག་གསུམ་ལུ་སྐྱབས་སུ་མ་འགྲོ་བ་ཅིན་ཕྱི་པ་ཟེར། ཕྱི་པ་ནང་པ་སྐྱབས་འགྲོའི་ཁྱད་ཟེར་གསུངས་དོ་བཟུམ་སྦེ་ཨིན་པས། ཏེ་ང་བཅས་ར་རྨང་གཞི་ཆོས་ཐམས་ཅད་ཀྱི་རྨང་གཞི་བཟུམ་ཅིག་རྩ་བ་བཟུམ་ཅིག་འདི་ཏེ་སྐྱབས་སུ་འགྲོ་བ་འདི་ཨིན། ཏེ་ང་བཅས་ར་མ་གི་ཐེག་པ་དམན་པའི་གི་ཆོས་ལས་འགོ་བཙུགས་ཏེ་སྦེ་ད་གསང་སྔགས་རྡོ་རྗེ་ཐེག་པ་རྣལ་འབྱོར་བླ་ན་མེད་པའི་རྒྱུད་སྡེ་ཚུན་ཚོད་ལུ་ཏེ་ང་བཅས་ར་སྐྱབས་སུ་མ་འགྲོ་མི་གི་ཏེ་དཀོན་མཆོག་གསུམ་ལུ་སྐྱབས་སུ་མ་འགྲོ་མི་མེད། ཐམས་ཅད་སྐྱབས་འགྲོ་དང་སེམས་བསྐྱེད་སྔོན་དུ་བཏང་སྟེ་སྦེ་ཆོས་འདི་ཉམས་སུ་ལེན་དགོཔ་ཨིན། དེ་སྦེ་འབད་ནི་དེ་གིས་ཏེ་ང་བཅས་ར་ལྟ་བུ་ན་བུ་ཡང་དཀོན་མཆོག་གསུམ་ལུ་ཏེ་རང་གིས་གསོལཝ་བཏབ། དཀོན་མཆོག་གསུམ་གྱི་ཏེ་ག་དེ་དྲག་དྲག་རང་གིས་ཏེ་གསོལཝ་བཏབ་སྟེ་སྦེ་ད་ལྟོ་རང་གི་རྒྱུད་ལུ་ཡོད་མི་འདི་ད་འབྲས་བུའི་གི་དཀོན་མཆོག་ཏེ་རང་གི་རྒྱུད་ལུ་ཏེ་ད་བྱོན་ནི་ཡོད་མི་འདི་ད་རོགས་ཀྱི་རྒྱུད་ལུ་བྱོན་ཚར་མི་འདི་རྒྱུའི་སྐྱབས་འགྲོ་ཟེར་ཏེ་དེ་སྦེ་སླབ་ནི་ཡོད། ད་དཔེར་ན་སངས་རྒྱས་ཤཱཀྱ་ཐུབ་པ་ཟེར་མི་འདི་སངས་རྒྱས་དཀོན་མཆོག་ཨིན་པས། ད་སངས་རྒྱས་དཀོན་མཆོག་འདི་ཁོ་གི་རྒྱུད་ལུ་བརྙེས་ཏེ་སྦེ་སངས་རྒྱས་སྦེ་འགྱོ་སྟེ་སྦེ་འབད་མི་འདི་ད་འདི་རྒྱུ་ཨིན་པས། རྒྱུ་ཁོ་ལུ་སྐྱབས་སུ་འགྲོ་སྟེ་སྦེ་འབྲས་བུ་ནམ་ཅིག་གི་ཚེ་རང་ཡང་ཏེ་ཨ་ནི་བཟུམ་སྦེ་སངས་རྒྱས་ཤཱཀྱ་ཐུབ་པ་བཟུམ་སྦེ་རང་ཡང་སངས་རྒྱས་ཏེ་སྦེ་འགྱོ་བའི་སྒང་ལས་ཏེ་འདི་ལུ་འབྲས་བུའི་སྐྱབས་འགྲོ་ཟེར། ཏེ་ཨ་ནི་སྦེ་ཏེ་རྒྱུའི་སྐྱབས་འགྲོ་ད་ཞིང་རྒྱུད་ལུ་བྱོན་ཚར་མི་གི་སྐྱབས་འགྲོ་འདི་ལས་བརྟེན་ཏེ་ཏེ་འབྲས་བུའི་སྐྱབས་འགྲོ་རང་གི་རྒྱུད་ལུ་ཡང་ཏེ་སྐྱབས་འགྲོ་ཏེ་སངས་རྒྱས་ཏེ་རང་གི་རྒྱུད་ལུ་ཡང་ཏེ་འཁྲུངས་ནི་མས། ཏེ་ཨ་ནི་སྦེ་འབདཝ་ད་རང་གི་ཡང་སྐྱབས་འགྲོ་འདི་སངས་རྒྱས་དཀོན་མཆོག་འདི་རང་གིས་ཡང་ཐོབ་ནི་མས་ཟེར། ཏེ་ཨ་ནི་སྦེ་ཐོབ་བྱ་འདི་ངོ་མ་འདི་སངས་རྒྱས་ཨིན། ད་སངས་རྒྱས་དེ་ཐོབ་པར་བྱེད་པ་ལ་ཏེ་བསྒྲུབ་བྱ་འདི་ག་ཅི་སྨོ་ཟེར་བ་ཅིན་དམ་པའི་སངས་རྒྱས་ཀྱིས་གསུངས་མི་གི་ཆོས་འདི་ཨིན་པས། ཏེ་སངས་རྒྱས་ཀྱིས་གསུངས་མི་འདི་ཆོས་འདི་ང་བཅས་ར་ཆ་ཁྱབ་སྐྱབས་ངོ་མ་འདི་ཆོས་ཀྱི་སྦེ་སངས་རྒྱས་དཀོན་མཆོག་གི་ལམ་བསྟན་བཞགཔ་ད་ལམ་དམ་པའི་ཆོས་འདི་བསྟན་ནས་དམ་པའི་ཆོས་སྒྲུབ་སྟེ་སྦེ་དམ་པའི་ཆོས་ཉམས་སུ་ལེན་ཏེ་སྦེ་ཏེ་ང་བཅས་ར་ཆ་ཁྱབ་དེ་ལས་བརྟེན་ཏེ་སྦེ་ཏེ་སངས་རྒྱས་ཟེར་རུང་འཁོར་བ་ལས་གྲོལ་ཟེར་སླབ་ས་ཅི་རུང་ཏེ་ཨ་ནི་སྦེ་འགྱོ་དགོ་པས་ཟེར། ཏེ་དེ་སྦེ་འབད་ནི་དེ་གིས་ང་བཅས་ར་སྐྱབས་སུ་འགྲོ་བ་ངོ་མ་འདི་ཏེ་ཆོས་དཀོན་མཆོག་ཨིན་པས། སྐྱོབ་པ་བླ་མེད་དམ་ཆོས་རིན་པོ་ཆེ་ཟེར་སླབ་མི་འདི་ར་སྐྱོབ་པ་བླ་ན་མེད་པ་འདི་དམ་པའི་ཆོས་དཀོན་མཆོག་ཨིན། ཏེ་ང་བཅས་ར་གི་རྒྱུད་ལུ་འཁོར་བ་འཁོར་བའི་གི་ རྒྱུ་ལས་དང་ཉོན་མོངས་པ་འདི་ང་བཅས་ར་གི་ཏེ་རྒྱུད་ལུ་ཡོད། ལས་དང་ཉོན་མོངས་པ་འདི་དེ་ཡོད་པ་ལས་བརྟེན་ཏེ་ང་བཅས་ར་ཆ་ཁྱབ་ལུ་སྡུག་བསྔལ་འབྱུངམ་མས། ད་ཨ་ནི་ལས་དང་ཉོན་མོངས་པ་འདི་ག་ཅི་གིས་སྤང་ནི་སྨོ་ཟེར་བ་ཅིན་ཏེ་སངས་རྒྱས་ཀྱིས་ཕར་བསྟན་བཞག་པའི་གི་ལམ་དམ་པའི་ཆོས་སྒྲུབ་སྟེ་སྦེ་དམ་པའི་ཆོས་ཀྱི་ནང་ལས་ཡང་གཉེན་པོ་བདག་མེད་རྟོགས་པའི་ཤེས་རབ་ཟེར་མི་བདག་མེད་པར་རྟོགས་པའི་གི་ཤེས་རབ་སྟོང་པ་ཉིད་ཀྱི་ལྟ་བ་དེ་གཉེན་པོ་ངོ་མ་འདི་ར་དེ་ཨིན་པས། དེ་རང་གི་རྒྱུད་ལུ་སྒོམ་སྟེ་སྦེ་དེ་རང་གི་ཆོས་ཐམས་ཅད་ཀྱི་གནས་ལུགས་ཇི་ལྟ་བ་བཞིན་དུ་མཐོང་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་ཏེ་ང་བཅས་ར་ཆ་ཁྱབ་ཉོན་མོངས་པ་ཐམས་ཅད་ཏེ་སྤང་ནི་ཨིན་པས། ཏེ་དེ་སྦེ་འབད་ནི་འདི་ཉོན་མོངས་པ་འདི་ཤེས་རབ་བདག་མེད་རྟོགས་པའི་གི་ཤེས་རབ་འདི་གིས་སྤང་ནི་མ་གཏོགས་ཏེ་གཉེན་པོ་གཞན་གྱིས་དངོས་སུ་སྦེ་ཏེ་ཉོན་མོངས་པ་སྤང་བའི་གི་ཏེ་གཉེན་པོ་མེན་ཟེར་གསུངམ་མས། ཏེ་ཨིན་ཡང་ཏེ་ང་བཅས་ར་ག་ཅི་ར་འབད་རུང་ཏེ་ཁོ་ར་གི་ད་ཏེ་འགལ་ཟླ་ཅིག་དགོ་པས་པ། ཆོས་ཐམས་ཅད་འགལ་ཟླ་ཅིག་མེད་པ་ཅིན་དེ་མ་པ་ལས་ར་ང་བཅས་ར་གིས་འདི་ཏེ་སྤང་མི་ཚུགས་པས་པ། དེ་སྦེ་འབད་ནི་འདི་གིས་ཤེས་རབ་ཉོན་མོངས་ཉོན་མོངས་ཤེས་རབ་མིག་གིས་སྤང་ཟེར་གསུངས་དོ་བཟུམ་ཅིག་ཨིན་པས། དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ངོ་མ་འདི་ཏེ་དཀོན་མཆོག་གསུམ་ལུ་སྐྱབས་སུ་འགྲོ་དགོ་ཟེར་ཏེ། དཀོན་མཆོག་གསུམ་ལུ་སྐྱབས་སུ་འགྲོ་བར་བྱེད་པ་ལ་དཀོན་མཆོག་གསུམ་ལུ་དད་པ་སྐྱེ་དགོ་པས། དད་པ་སྐྱེ་བར་བྱེད་པ་ལ་དཀོན་མཆོག་གསུམ་ལུ་ཡོན་ཏན་ག་ཅི་བཟུམ་ཅིག་ཡོད་ག་དེ་རང་གིས་ལེགས་ཤོམ་སྦེ་ཧ་གོ་ནི་འདི་ཏེ་ཁག་ཆེ་དྲགས་ཨིན་པས་ཟེར་ཞུ་ནི་ཨིན། ད་དེ་སྦེ་འབད་ནི་འདི་གིས་ཁ་ཙ་ཐུན་མོང་གི་སངས་རྒྱས་ཀྱི་ཡོན་ཏན་ག་དེམ་ཅིག་འདུག་གོ། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་སེམས་ཅན་ལུ་མ་ཚད་ཏེ་ཉན་ཐོས་དང་རང་རྒྱལ་ས་ལ་གནས་པའི་བྱང་ཆུབ་སེམས་དཔའ་ལུ་ཡང་མེད་པའི་གི་ཏེ་ཐུན་མོང་མ་ཡིན་པའི་ཡོན་ཏན་སངས་རྒྱས་གཅིག་པོ་ལུ་འདུག། ད་ཨ་ནི་སྦེ་འབདཝ་ད་སངས་རྒྱས་འདི་ཡོན་ཏན་ཀུན་ལྡན་རྐྱེན་ཀུན་ཟད་ཟེར་ཏེ་ཏེ་སངས་རྒྱས་འདི་ཡོན་ཏན་ཐམས་ཅད་དང་ལྡན་པ་རྐྱེན་ཐམས་ཅད་སྤངས་པ་ཨིན་པ་ཏེ་སངས་རྒྱས་ཟེར་མི་འདི་ཨ་ནེམ་ཅིག་ཨིན་པས། དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་སངས་རྒྱས་ལུ་སྐྱབས་སུ་འགྲོ་བ་ཅིན་ཏེ་འདི་ཕྱི་བར་དོ་གསུམ་དང་གནས་སྐབས་དང་མཐར་ཐུག་ནམ་ར་འབད་རུང་སངས་རྒྱས་ཀྱི་ཐུགས་རྗེས་མ་གཟིགས་པ་མེད། སངས་རྒྱས་ཀྱིས་ནམ་ར་འབད་རུང་ཏེ་ཐུགས་རྗེས་གཟིགས་འོང་ཟེར་ཞུ་ནི་ཨིན། སངས་རྒྱས་ཀྱི་ཐུགས་རྗེས་གཟིགས་དགོ་པ་ཅིན་ངོ་མ་འདི་རང་གི་ཁ་ཐུག་ལས་ཡང་ཏེ་ཚ་ཁ་ཅིག་ཚུད་དགོ་པས། ཏེ་ཆོས་ཐམས་ཅད་ག་ཅི་ར་འབད་རུང་ཏེ་དེ་བཟུམ་སྦེ་ར་ཨིན་པ་ང་བཅས་ར་བརྟག་ཞིབ་ཅིག་བལྟ་བ་ཅིན། དཔེར་ན་ང་བཅས་ར་གིས་ཤིང་གཅིག་གིས་ད་བཟོ་ཅིག་བཟོ་བ་ཅིན། ཏེ་བཟོ་ཅིག་བཟོ་སྟེ་དཔེར་ན་ང་བཅས་ར་ཤིང་འདི་གིས་ད་ཏེ་མ་དཔེ་ཆུང་ཀུ་ཅིག་འབད་བ་ཅིན་གཟན་ཆ་ཅིག་བཟོ་བ་ཅིན། ཏེ་གཟན་ཆ་བཟོ་ནི་གི་ཤིང་འདི་གིས་གཟན་ཆ་བཟོ་བཏུབ་པའི་གི་ཏེ་ཤིང་ཨིན་པ་ཅིན་ཏེ་བཟོ་བཏུབ། ཁོ་གིས་བཟོ་བཏུབ་པ། ཏེ་ཁོ་བཟོ་བཏུབ་པའི་གི་ནུས་པ་ཤིང་འདི་ལུ་ཡོད་པ། ཏེ་བཟོ་མ་བཏུབ་ནི་འབད་བ་ཅིན་ཏེ་བཟོ་འདི་གིས་ག་དེ་སྦེ་བཟོ་སྟེ་འབད་རུང་དཔེར་ན་རྡོ་བཟུམ་ཅིག་གིས་དཔེར་ན་ང་བཅས་ར་གཞན་ཤིང་དེ་ཕར་མེདཔ་ཐལ་ཐལཝ་བཟུམ་ཅིག་གིས་ད་ཨ་ནི་བཟུམ་མའི་གི་བཟོ་བ་ཅིན་ཏེ་བཟོ་མི་བཏུབ་པ། ཏེ་ཁོ་ར་བཟོ་མ་བཏུབ་མི་འདི་ཁོ་ར་ལུ་འདུག་པ། ཏེ་ད་ཤིང་ལེགས་ཤོམ་ཅིག་ས་ཁྲ་ཅིག་ལེགས་ཤོམ་ཅིག་གིས་གཟན་ཆ་འདི་བཟོ་བ་ཅིན་ད་ཨ་ནི་བཟོ་བཏུབ་པས་པ། ཏེ་བཟོ་གིས་ཡང་བཟོ་ཤེས་ལ་ཁོ་ར་ལུ་ཡང་ནུས་པ་ཅིག་ཡོདཔ་ད་ཏེ་དེ་བྱུང་སྟེ་འོངམ་ཨིན་པས། ད་ཨ་ནི་སྦེ་འབདཝ་ད་དཔེ་ཨ་ནི་བཟུམ་སྦེ་ང་བཅས་ར་ག་ཅི་ར་འབད་རུང་ས་བོན་བཟུམ་ཅིག་སོན་བཟུམ་ཅིག་མནོ་བསམ་བཏང་ད་སོན་འདི་ས་ལུ་མར་བཙུགསཔ་ད་ཏེ་སོན་ཁོ་ར་ཡང་མ་རུལཝ་ཅིག། ཏེ་ཨ་ནི་མ་རུལ་མི་འདི་ས་ནང་ལུ་བཙུགསཔ་ད་ཏེ་ཨ་ནི་མར་ལས་ལོ་ཐོག་ཟེར་མི་འདི་སྐྱེ་འོངམ་མས། དཔེ་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་ཀྱི་རྒྱུད་ལུ་ཡང་ཏེ་སངས་རྒྱས་ཡོད། རང་ལུ་ཡང་དད་པ་དགོ། དད་པ་ཡོད་པ་ཅིན་དཀོན་མཆོག་གསུམ་གྱི་ཐུགས་རྗེ་ཡང་གཟིགས་འོང་། དཀོན་མཆོག་གསུམ་གྱི་ཐུགས་རྗེ་གཟིགསཔ་ད་རང་གི་དད་པ་གཉིས་གཅིག་ཁར་ཁ་ཐུག་རྐྱབ་པའི་སྒང་ལས་དེ་ལས་བརྟེན་ཏེ་ང་བཅས་ར་འབྲས་བུ་འདི་ཐོབ་འགྱོ་ནི་ཨིན་པས། ཨ་ནི་འབདཝ་ད་ང་བཅས་ར་ཆ་ཁྱབ་ལུ་དད་པ་འདི་དགོ་ར་དགོ་ཟེར་མི་འདི་ཏེ་མ་པ་ལས་ར་ཆོས་ཐམས་ཅད་ཀྱི་རང་བཞིན་འདི་ག་ཅི་ར་འབད་རུང་འབྲེལ་བ་རྟེན་འབྲེལ་ཟེར་མི་འདི་ཨ་ནི་ཨིན་པས། རྟེན་ཅིང་འབྲེལ་འབྱུང་ཨིན་མས་པ། ཨ་ནི་རྟེན་འབྲེལ་ལས་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཆ་ཁྱབ་ག་ཅི་ར་འབད་རུང་དེ་ལས་བརྟེན་ཏེ་ཏེ་འབྲས་བུ་འབྱུང་དགོ་པས། ཏེ་ཨ་ནི་སྦེ་འབདཝ་ད་ད་རེས་ཡང་ང་བཅས་ར་ཆ་ཁྱབ་སངས་རྒྱས་ལུ་དད་པ་མེད་པ་ཅིན་རང་གི་བྱིན་རླབས་འདི་ནམ་ཡང་མི་འབྱུང་། ཏེ་སངས་རྒྱས་ལུ་རང་གི་དད་པ་སྐྱེས་ཏེ་སྦེ་དད་པ་འདི་ཡང་ཏེ་ཧ་ལམ་ཅིག་ཨ་ནི་སྦེ་མེན་མ་ཤེས་ན་དད་པ་རྩེ་གཅིག་ཏུ་སྐྱེ་བ་ཅིན་ཏེ་རང་གི་རྒྱུད་ལུ་བསོད་ནམས་རིམ་པ་བཞིན་དུ་བསགས། དེ་ལས་བརྟེན་ཏེ་ང་བཅས་ར་ཆ་ཁྱབ་ལུ་བྱ་བ་ལམ་འགྲོ་ལེགས་ཤོམ་སྦེ་འོང་། ཏེ་ཕྱི་རོལ་གྱི་གདོན་དང་འབྱུང་པོ་འདི་ཚུ་གིས་གནོད་པ་ཡང་གནོད་ཡང་མི་ཚུགས། ད་ཨ་ནི་སྦེ་འབད་བ་ཅིན་སྐྱབས་སུ་འགྲོ་བ་ཅིན་ད་ང་བཅས་ར་ཆ་ཁྱབ་ཏེ་ག་ཅི་གིས་འབད་རུང་ཕུན་སུམ་ཚོགས་པ་སྦེ་འོང་ནི་ཨིན། དེ་སྦེ་འབད་ནི་གིས་སངས་རྒྱས་དཀོན་མཆོག་ལུ་སྐྱབས་སུ་འགྲོ་བ་ལུ་ དད་པ་སྐྱེ་དགོ། དད་པ་སྐྱེ་དགོ་པ་ལུ་ད་ང་བཅས་ར་རྨོངས་པའི་དད་པ་ཟེར་ཏེ་བླུན་པོའི་གི་དད་པ་ག་ནི་ཡང་མ་ཤེས་པའི་གི་དད་པ་མེན་པར་ཤེས་ནས་དད་པ་ཐོབ་པ་ཟེར་ཏེ་རང་གི་ཡོན་ཏན་ཁོ་ལུ་སངས་རྒྱས་ལུ་ཆོས་ལུ་དགེ་འདུན་ལུ་དཀོན་མཆོག་གསུམ་ལུ་ཡོན་ཏན་ག་དེ་སྦེ་ཡོད་ག་དེ་རང་གིས་ལེགས་ཤོམ་སྦེ་ཧ་གོ་སྟེ་སྦེ་འགྱོ་བ་ཅིན་ད་ཨ་ནི་ལུ་ཤེས་ནས་དད་པ་ཐོབ་པ་རྒྱུ་མཚན་ཤེས་པའི་གི་དད་པ་ཨིན་པས། ད་ཨ་ནི་སྦེ་འབདཝ་ད་ཡར་ལས་མར་སྤྱིར་བཏང་གི་སངས་རྒྱས་ཀྱི་ཡོན་ཏན་ཐུན་མོང་སྦེ་ཏེ་ཤེས་ཏེ་སྦེ་འོང་ཡི། ད་ད་རེས་འདི་ཐུན་མོང་མ་ཡིན་པ་ཟེར་རུང་འདྲ། ད་ནཱ་ལས་མར་ཡོན་ཏན་རྒྱས་པར་བཤད་པ་ཟེར་སླབ་རུང་འདྲ། ད་ཨ་ནི་རེ་རེ་བཞིན་དུ་ལ་ལུ་འགྲེལ་པ་ཚུ་ནང་ལུ་ས་བཅད་ཡང་འོང་ལེ་ཤ་འོང་། དེ་འབདཝ་ད་ང་བཅས་ཀྱིས་འདི་ཚུ་ཤེས་སྡོད་པ་ཅིན་སྤྱིར་བཏང་གི་ང་བཅས་ར་འཇིག་རྟེན་པ་འདི་ཚུ་གིས་འདི་ཧ་གོ་ནི་ལུ་གནམ་མེད་ས་མེད་ལཱ་ཁག་འདྲ་ཡོད། ད་དེ་སྦེ་འབད་ནི་འདི་གིས་ནཱ་ལས་ཚིག་རེ་རེ་བཞིན་དུ་གི་གོ་བ་དེ་ཨ་ནི་སྦེ་ཨིན་པས་ཟེར་མི་འདི་ང་གིས་ནཱ་ལས་མར་བཤད་དེ་སྦེ་ཕུལ་ནི་ཨིན། ད་ནཱ་ལས་མར་ཡོན་ཏན་རྒྱས་པར་བཤད་པ་ཐེག་པ་ཆེན་པོའི་གི་ལུགས་ལྟར་དུ་སྦེ་བཤད་མས། དེ་བཞིན་གཤེགས་པ་དེ་ནི་བསོད་ནམས་དག་གི་རྒྱུ་མཐུན་པ། དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར་མས། ད་ཨ་ནི་ཡོན་ཏན་གཉིས་འདི་བསོད་ནམས་དག་གི་རྒྱུ་མཐུན་པ་དང་དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར་མི་འདི་ཏེ་ཐེག་ཆེན་ཐུན་མོང་མ་ཡིན་པའི་ཡོན་ཏན་འདི་ཨིན་པས། ད་ཨ་ནི་འབདཝ་ད་སངས་རྒྱས་བཅོམ་ལྡན་འདས་འདི་ལུ་ཏེ་ཡོན་ཏན་འདི་བཟུམ་སྦེ་ཡོད་ཟེར་མི་འདི་ག་དེ་སྦེ་བསོད་ནམས་དག་གི་རྒྱུ་མཐུན་པ་ཟེར་མི་འདི་ག་དེ་སྦེ་གོ་ནི་ཟེར་བ་ཅིན་སངས་རྒྱས་བཅོམ་ལྡན་འདས་ཀྱིས་སྔོན་སློབ་པ་ལམ་གྱི་གནས་སྐབས་ལུ་སྦྱིན་པ་བཏང་བ་རུ་དང་ཚུལ་ཁྲིམས་བསྲུང་རུ་གསུམ་ཕ་རོལ་ཏུ་ཕྱིན་པ་དྲུག་ལ་སོགས་པའི་སྒོ་ལས་དགེ་བའི་རྩ་བ་འདི་བསགས་པའི་སྐབས་ལུ་ཏེ་ང་བཅས་ར་འབད་བ་ཅིན་ང་བཅས་ན་མ་བཅུག་ང་བཅས་ཚ་མ་བཅུག་ཟེར་ད་ང་བཅས་ར་ཆོ་ག་ཅིག་བཏང་རུང་ཏེ་རང་གི་ན་ཚ་མི་འབྱུང་ནི་གི་བཟུམ་ཅིག་རང་གི་བསམ་པའི་གི་དོན་འགྲུབ་ནི་བཟུམ་ཅིག་དགེ་བ་ཆུང་ཀུ་ཅིག་གི་དོན་ལུ་ཏེ་དགེ་བ་སྒྲུབ་འགྱོཝ་མས་པ། ད་མར་ཐེག་དམན་གྱི་མནོ་བསམ་བཏང་ས་ཅིག་རུང་ཐེག་དམན་གྱི་དགེ་བའི་རྩ་བ་དེ་ཡང་རང་རྐྱངམ་གཅིག་ཇི་སྲིད་འཚོ་བའི་བར་དུ་ཟེར་ནམ་ར་འབད་རུང་ཏེ་རང་རྐྱངམ་གཅིག་འཁོར་བའི་གི་སྡུག་བསྔལ་དེ་ལས་གྲོལ་ནི་གི་དོན་ལུ་ཁོང་ཆ་ཁྱབ་ཀྱིས་དགེ་རྩ་ག་ཅི་ར་སྒྲུབ་རུང་ཨ་ནི་སྦེ་སྒྲུབ་འགྱོ་ཡི། ད་བྱང་ཆུབ་སེམས་དཔའི་གི་དགེ་བའི་རྩ་བ་ཟེར་རུང་འདྲ། སངས་རྒྱས་ཀྱི་སྔོན་སློབ་པ་ལམ་གྱི་གནས་སྐབས་ན་བྱང་ཆུབ་སེམས་དཔའ་སྦེ་བཞུགས་པའི་གནས་སྐབས་ལུ་དགེ་བའི་རྩ་བ་སྦེ་དགེ་བའི་རྩ་བ་སྒྲུབ་པའི་སྐབས་ལུ་དགེ་བའི་རྩ་བ་འདི་ནམ་ཡང་ཏེ་ཟད་པ་མེད་པ་ཏེ་ཟད་ནི་མེདཔ་སྦེ་ཁོ་ར་གི་དགེ་བའི་རྩ་བ་བསགས་པའི་སྒང་ལས་བསྔོ་བ་དེ་ཡང་མཐར་ཐུག་མཐོ་རིས་ཀྱི་དོན་ལུ་ཡང་མ་བསྔོ། ཏེ་ཐེག་དམན་བཟུམ་སྦེ་ང་བཅས་ར་རང་རྐྱངམ་གཅིག་སངས་རྒྱས་པའི་གི་དོན་ལུ་ཡང་མ་བསྔོ། ད་ཐེག་པ་ཆེན་པོའི་དགེ་བའི་རྩ་བ་འདི་ནམ་ར་ག་ཅི་ལོངས་སྤྱོད་ལ་སོགས་པའི་གི་རྒྱུ་ལུ་མ་བསྔོ་ནི་འདི་གིས་སྦྱིན་པ་ལ་སོགས་པའི་གི་བསོད་ནམས་འདི་རྒྱུན་མ་ཆད་པ་དོན་ལུ་ཇི་སྲིད་ནམ་མཁའ་མ་སྟོངས་འཁོར་བ་མ་ཞིག་གི་བར་དུ་སངས་རྒྱས་ཀྱིས་བསགས་ཏེ་སྦེ་སངས་རྒྱས་ཀྱིས་སྦེ་བསྒྲུབས་ཏེ་བཞག་པའི་དགེ་བའི་རྩ་བ་འདི་ནམ་ཡང་ཏེ་ཟད་པ་མེད་ཟེར། དགེ་བའི་རྩ་བ་འདི་ནམ་ཡང་ཟད་པ་མེད་ནི་འདི་གིས་བསོད་ནམས་དག་གི་རྒྱུ་མཐུན་པ་ཟེར་མས། ད་གཞན་གྱི་དགེ་བའི་རྩ་བ་འབད་བ་ཅིན་བསོད་ནམས་དག་གི་རྒྱུ་མཐུན་པ་མེན་མེན་པ། ཏེ་ག་ཅི་སྦེ་ཟེར་བ་ཅིན་དགེ་བ་འདི་བསྒྲུབས་ཏེ་ནམ་ཅིག་གི་ཚེ་དགེ་བ་འདི་ཟད་དེ་འགྱོཝ་མས། ཏེ་སངས་རྒྱས་འདི་འཇིག་རྟེན་གྱི་ཁམས་ནང་ལུ་ནམ་ཡང་ཏེ་འབད་རུང་ཁོ་ར་འཇིག་རྟེན་གྱི་ཁམས་ནང་སེམས་ཅན་གྱི་དོན་ལུ་བཞུགས་ཏེ་སྦེ་ཡོད། ཏེ་སངས་རྒྱས་ཀྱིས་བསྔོ་སྨོན་གནང་མི་སྒང་ལས་ར་ཏེ་ནམ་མཁའ་མ་ཞིག་གི་བར་དུ་ང་གིས་སེམས་ཅན་གྱི་དོན་མཛད་ནི་ཨིན། འཁོར་བ་མ་སྟོངས་ཀྱི་བར་དུ་སེམས་ཅན་གྱི་དོན་མཛད་ནི་ཨིན་ཟེར། སངས་རྒྱས་ཀྱི་ཕྲིན་ལས་ཟེར་མི་འདི་ནམ་ཡང་རྒྱུན་མི་འཆད་པ། སངས་རྒྱས་ཀྱི་ཏེ་མཛད་པ་ཟེར་མི་འདི་ནམ་ཡང་ཏེ་རྒྱུན་མ་ཆད་པ་སྦེ་ཏེ་གནས་མེད་པ། ད་དཔེར་ན་ང་བཅས་ར་ད་ལྟོ་གི་ཏེ་ཞིང་ཁམས་བཟུམ་ཅིག་མནོ་བསམ་བཏང་སྟེ་མི་མཇེད་སྟོང་གསུམ་གྱི་ཞིང་ཁམས་ཟེར་སླབ་མས། ཏེ་མི་མཇེད་སྟོང་གསུམ་གྱི་ཞིང་ཁམས་འདི་སངས་རྒྱས་ཤཱཀྱ་ཐུབ་པའི་གི་གདུལ་ཞིང་ཨིན་པས། སངས་རྒྱས་ཤཱཀྱ་ཐུབ་པའི་གདུལ་ཞིང་འབདཝ་ད་ད་ལྟོ་ཁོ་གིས་སེམས་ཅན་གྱི་འགྲོ་དོན་མཛད་བཞིན་པ་ཡོད། ཏེ་མཛད་བཞིན་པ་ཡོད་པ་ཅིན་སངས་རྒྱས་མ་བཞུགས་པས་པ་ཟེར་ཏེ་མནོ་བསམ་བཏངམ་མས་པ། ཏེ་ང་བཅས་ར་ནང་པའི་གི་ཏེ་ལུགས་ལས་ཏེ་ང་བཅས་ཀྱི་ཏེ་འཛམ་བུ་གླིང་འདི་ཨ་ནི་ཙམ་ཅིག་གིས་མི་དོ་བ། ཏེ་ང་བཅས་ར་སེམས་ཅན་གྱི་ཁམས་འཇིག་རྟེན་གྱི་ཁམས་ཞིང་ཁ་ལུ་དཔེར་ན་ད་ལྟོ་འཛམ་བུ་གླིང་ཨ་ནི་ནང་ལུ་སངས་རྒྱས་ཤཱཀྱ་ཐུབ་པ་མ་བཞུགས། སངས་རྒྱས་ད་ཤཱཀྱ་ཐུབ་པ་མ་བཞུགས་ཏེ་མ་བཞུགས་ཏེ་འབད་རུང་བསྟན་པའི་གནས་ཚད་འདི་མ་རྫོགས་པ་སྦེ་སངས་རྒྱས་ཀྱི་འགྲོ་དོན་བསྐྱངས་པའི་གི་སྐབས་ལས་ར་ཨིན། སྐབས་ར་ཨིན། ད་དེ་སྦེ་འབད་ནི་གིས་སངས་རྒྱས་ཀྱིས་ཀུན་དགའ་བོ་ལུ་ཏེ་སངས་རྒྱས་མྱ་ངན་ལས་འདས་རནམ་ད་ཏེ་མྱ་ངན་མ་བྱེད་ཀུན་དགའ་བོ། སྨྲེ་སྔགས་མ་འདོན་ཀུན་དགའ་བོ། ང་ནི་ཕྱི་མའི་དུས་ཀྱི་ཚེ། དགེ་བའི་བཤེས་གཉེན་ཉིད་སྤྲུལ་ནས། ཁྱེད་ལ་སོགས་པའི་དོན་བྱེད་དོ་ཟེར་གསུངས་ནུག་པ། ཨ་ནི་འབདཝ་ད་མྱ་ངན་འབད་མི་དགོ་པས་ཟེར་ཏེ། ད་ཁྱོད་མྱ་ངན་མ་འབད། ང་གིས་ མ་འོངས་པ་ལུ་ང་གིས་དགེ་བའི་བཤེས་གཉེན་ལུ་སྤྲུལ་ཏེ་སྦེ་ང་བླ་མ་དགེ་བའི་བཤེས་གཉེན་ཅིག་ལུ་སྤྲུལ་ཏེ་སྦེ་ཁྱོད་ཆ་ཁྱབ་ལུ་ང་གིས་ཆོས་སྟོན་འོང་ཟེར། ད་ཨ་ནི་འབདཝ་ད་ང་ལུ་ཕྱི་མའི་གི་དུས་ལུ་དགེ་བའི་བཤེས་གཉེན་ལུ་སྤྲུལ་ཏེ་སྦེ་ང་གིས་ཁྱོད་ལུ་ཏེ་ཆོས་སྟོན་འོང་ཟེར་ཏེ་ཨ་ནི་སྦེ་གསུངམ་མས་པ། ད་དེ་སྦེ་འབད་ནི་འདི་གིས་ཏེ་ང་བཅས་ར་གི་རྒྱ་གར་འཕགས་པའི་ཡུལ་ལུ་པཎྜི་ཏ་དང་གྲུབ་ཐོབ་ལེ་ཤ་ཅིག་སངས་རྒྱས་ཁོ་ར་གིས་སྤྲུལ་པ་འོང་མས། ད་བོད་གངས་ཅན་གྱི་ལྗོངས་ལུ་ང་བཅས་སྒྲུབ་བརྒྱུད་ཤིང་རྟ་ཆེན་པོ་བརྒྱད་ཟེར་བཤད་པའི་བཀའ་ཆེན་10་ལ་སོགས་པའི་མཁས་པ་ནམ་མཁའི་སྐར་ཚོགས་བཟུམ་ཅིག་བྱོན་ཏེ་ཡོད། འདི་ཚུ་ག་ར་ཏེ་སངས་རྒྱས་ཀྱི་སྤྲུལ་པ་ལས་བརྟེན་ཏེ་བྱོན་བྱོནམ་ཨིན་པས། དེ་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མནོ་བསམ་བཏང་ས་ཅི་རུང་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རྗེ་མཁན་རིམ་བྱོན་ད་70་ཐམ་པ་བྱོན་པས། དེ་བཟུམ་སྦེ་བསྟན་འཛིན་གྱི་སྐྱེས་བུ་གསར་རྙིང་གི་བསྟན་འཛིན་གྱི་སྐྱེས་བུ་རིས་སུ་མ་ཆད་པ་ཏེ་ག་དེམ་ཅིག་བྱོན་ཏེ་ཡོད། འདི་ཚུ་ག་ར་སངས་རྒྱས་ཀྱི་སྤྲུལ་པ་འོང་མས། ད་ཨ་ནི་སྦེ་འབདཝ་ད་ད་ང་བཅས་ར་གི་བསྟན་པ་ཨ་ནི་རྐྱངམ་ཅིག་ལུ་མནོ་བསམ་བཏང་ས་ཅི་རུང་སངས་རྒྱས་ཀྱི་མཛད་པ་འཕྲིན་ལས་འདི་རྒྱུན་མ་ཆད་པ་ཨིནམ་ང་བཅས་ར་གིས་ཧ་གོ་དགོ་པས། ད་དེ་བཟུམ་སྦེ་མ་ཚད་ང་བཅས་ར་གི་འཇིག་རྟེན་ཨ་ནི་ནང་ལུ་ད་ལྟོ་སངས་རྒྱས་ཀྱི་བསྟན་པའི་གནས་ཚད་དེ་བཞུགས་ཏེ་ཡོད། ཏེ་འཇིག་རྟེན་ཁམས་གཞན་ནང་ལུ་ད་ལྟོ་སངས་རྒྱས་སངས་རྒྱས་པའི་སྐབས། ལ་ལུ་ཅིག་ཁར་ལུ་སངས་རྒྱས་ཆོས་ཀྱི་འཁོར་ལོ་བསྐོར་བའི་སྐབས། ལ་ལུ་ཅིག་ཁར་ལུ་སངས་རྒྱས་ཀྱི་ད་ལྟོ་ཆོས་མེད་པ་སྦེ་སྟོང་པ་ཡོད་པའི་སྐབས། ག་ཅི་བཟུམ་ཡང་གནས་ཚད་འོང་ཟེར་མས། ད་ཨ་ནི་འབདཝ་ད་སངས་རྒྱས་འདི་འཇིག་རྟེན་གྱི་ཁམས་ནང་ལུ་སོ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 ་རང་རང་སོ་སོ་གི་གདུལ་བྱ་གང་ལ་གང་འདུལ་གྱི་ཚུལ་དུ་སྦེ་བསྟན་ཏེ་འོང་། ཨ་ནི་འབདཝ་ད་སངས་རྒྱས་ཀྱི་སྤྲུལ་པ་རྒྱུན་མ་ཆད་པ་ཡོད་ནི་འདི་གིས་ཏེ་ང་བཅས་ར་ད་ལྟོ་ནཱ་ཚིག་གི་ནང་ལུ་བསོད་ནམས་དག་གི་རྒྱུ་མཐུན་པ་ཟེར་མི་འདི་ཨ་ནི་མས། སངས་རྒྱས་ཀྱི་འཇིག་རྟེན་གྱི་ཁམས་ནང་ལུ་རྟག་བུ་ན་བུ་ར་བཞུགས་ཏེ་ཡོད། རྟག་བུ་ན་བུ་བཞུགས་ནི་འདི་གིས་སངས་རྒྱས་འདི་བསོད་ནམས་འདི་ནམ་ར་འབད་རུང་སྔོན་གྱི་བསོད་ནམས་ཁོ་ར་གིས་བསགས་པའི་སྒང་ལས་ར་མཇུག་གི་སྐབས་ལས་ར་བསོད་ནམས་འདི་ནམ་ཡང་མི་ཟད་པ་ཨིན་ཟེར་སླབ་ནི་འདི་གིས་ད་ལྟོ་འབྲས་བུའི་སྐབས་ལུ་ཡང་ནམ་ར་འབད་རུང་བསོད་ནམས་འདི་རྒྱུ་མཐུན་པ་སྦེ་བཞུགས་ཡོད་ཟེར། སངས་རྒྱས་ལུ་རྒྱུ་མཐུན་པ་ནམ་ཡང་དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར། དགེ་བའི་རྩ་བ་སངས་རྒྱས་ཀྱི་དགེ་བའི་རྩ་བ་འདི་ང་བཅས་ར་ཡལ་ཏེ་སྦེ་ནམ་ཡང་མི་འགྱོ། ད་ཅི་ཞུ་དོ་བཟུམ་སྦེ་ར་འཁོར་བ་མ་སྟོངས་ནམ་མཁའ་མ་ཞིག་སེམས་ཅན་གྱི་ཏེ་ཐབས་མ་རྫོགས་ཚུན་ཚོད་ལུ་སངས་རྒྱས་ཀྱི་མཛད་པ་འདི་མ་རྫོགས་ནི་འདི་གིས་དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར་ཏེ་ཨ་ནི་སྦེ་གསུངས་པས་ཟེར་ཞུ་ནི། ད་ཨ་ནི་ལུ་ཐེག་པ་ཆེན་པོའི་གི་ལུགས་ཨིན་པས། ཏེ་ཨིན་ནི་འདི་ཐེག་པ་ཆེན་པོའི་གི་ལུགས་ལས་ཏེ་ཨ་ནི་སྦེ་དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར། ད་དེ་གི་འོག་ལས་བཟོད་པས་བརྒྱན་པ་ཟེར་གསུངས་ནུག། བཟོད་པས་བརྒྱན་པ་ཟེར་མི་འདི་སྐུའི་གི་ཡོན་ཏན། སྐུའི་གི་སངས་རྒྱས་ཀྱི་སྐུའི་ཡོན་ཏན། སངས་རྒྱས་འདི་བསྐལ་པ་གྲངས་མེད་པ་མང་པོ་གི་བར་ན་ལུ་བཟོད་པ་སྒོམ། བཟོད་པ་སྒོམ་པའི་གི་ནུས་པ་ལུ་བརྟེན་ཏེ་སངས་རྒྱས་ལུ་སྐུ་ལུ་ད་མ་པ་འོག་ལས་ཐོན་དོ། མཚན་དང་དཔེ་བྱད་ཟེར་ཏེ་ངོ་མ་འདི་འོག་ལུ་ཐོན་དོ། ཏེ་ད་ལྟོ་ནཱ་བཟོད་པས་བརྒྱན་པ་ཟེར་མི་འདི་སངས་རྒྱས་ཀྱི་བཟོད་པ་སྒོམ་པའི་གི་འབྲས་བུ་གི་སྐུ་འདི་ད་ག་གིས་ཏེ་མཇལ་ཏེ་ར་འབད་རུང་གནམ་མེད་ས་མེད་ཀྱི་སངས་རྒྱས་འདི་གཞན་དང་མ་འདྲཝ་སྦེ་ཏེ་མཇལ་ཡི་ཟེར་མས། དེ་སྦེ་འབད་ནི་འདི་གིས་སངས་རྒྱས་ཀྱི་སྐུ་ལུ་ཡོན་ཏན་ཨ་ནི་བཟུམ་ཅིག་སངས་རྒྱས་ཀྱི་སྐུ་ཅིག་མཇལ་བ་ཙམ་གྱིས་ར་ང་བཅས་ར་ཆ་ཁྱབ་འཁོར་བ་ལས་གྲོལ་ཚུགསཔ་ཨ་ནི་བཟུམ་སྦེ་གི་ཡོད་ཟེར་མས། སངས་རྒྱས་ཀྱི་སྐུ་ལུ་ད་ཨ་ནི་བཟོད་པས་བརྒྱན་པ་ཟེར་མི་འདི་ཨ་ནི་མས། བསོད་ནམས་ཀྱི་གཏེར་རྣམས་ཀྱི་གཞི་ཟེར་ཏེ་གསུངས་མས། ཨ་ནི་བསོད་ནམས་ཀྱི་གཏེར་རྣམས་ཀྱི་གཞི། དཔེར་ན་བསོད་ནམས་ཀྱི་གཏེར་ཟེར་བ་ཅིན་བསོད་ནམས་ཀྱི་འབྱུང་ཁུངས། བསོད་ནམས་འབྱུང་བའི་གི་གཞི། ཐམས་ཅད་ཀྱི་གཞི་འདི་སངས་རྒྱས་ཀྱི་སྐུ་འདི་ཨིན་ཟེར་མས། སངས་རྒྱས་ཀྱི་སྐུའི་བ་སྤུ་རེ་རེ་ལུ་ཡང་བསོད་ནམས་ཀྱི་ཚོགས་འདི་ཟད་མི་ཤེས་པའི་གི་བསོད་ནམས་ཀྱི་ཚོགས་ཟད་མི་ཤེས་པ་སྦེ་བསགས་འོང་ཟེར་མས། ཏེ་དེ་སྦེ་འབད་ནི་གིས་སངས་རྒྱས་འདི་བསོད་ནམས་ཀྱི་གཏེར་རྣམས་ཀྱི་གཞི། བསོད་ནམས་ཀྱི་གཏེར་ཟེར་བ་ཅིན་ང་བཅས་ར་དགེ་བའི་རྩ་བ་དགེ་རྩ་ཐམས་ཅད་ཀྱི་གཏེར་བཟུམ་ཅིག་ཨིན། གཏེར་ཟེར་མི་འདི་དགེ་བའི་རྩ་བའི་གི་འབྱུང་ཁུངས་བཟུམ་ཅིག་ཨིན། ཨ་ནི་ཆ་མཉམ་གྱི་རྒྱུ་འདི་ཡང་སངས་རྒྱས་ཨིན་ཟེར་མས། ག་དེ་སྦེ་ཨིནམ་སྨོ་ཟེར་བ་ཅིན་སངས་རྒྱས་ཀྱི་བ་སྤུ་རེ་རེ་ལུ་ཡང་བསོད་ནམས་ཀྱི་ཚོགས་ཟད་མི་ཤེས་པ་སྦེ་བསགས་ཏེ་བསམ་གྱིས་མི་ཁྱབ་པ་སྦེ་བསགས་ཏེ་ཡོད་པས། ཏེ་དེ་སྦེ་འབད་ནི་གིས་བསོད་ནམས་ཀྱི་གཏེར་རྣམས་ཀྱི་གཞི་ཟེར་མས། དེ་ལས་ནཱ་ལས་མར་དཔེ་བྱད་བཟང་པོ་རྣམས་ཀྱིས་སྤྲས་པ་ཟེར་མས། ཏེ་སངས་རྒྱས་ཀྱི་སྐུའི་ཡོན་ཏན་ཨིན་པས། ད་སྐུའི་ཡོན་ཏན་ང་བཅས་ར་བཅུ་ཕྲག་12་རྒྱན་སྤྲས་ཟེར་ཏེ་ཕར་ཏེ་འཇམ་པའི་དབྱངས་ཀྱི་བསྟོད་པ་ནང་ལུ་ཡོད་མེན་ན། ཨ་ནི་བཟུམ་སྦེ་མཚན་བཟང་པོ་32། དཔེ་བྱད་བཟང་པོ་80་ཐམ་པ། ཏེ་ཨ་ནེམ་ཅིག་ཡོད་པས། སངས་རྒྱས་ཀྱི་སྐུའི་ཡོན་ཏན་འདི་བཅུ་ཕྲག་12་ཟེར་མས། ཏེ་112། ཡོན་ཏན་112་ཀྱི་ཏེ་སྐུ་ལུ་ཡང་ཨ་ནི་སྦེ་ཡོད་པས་ཟེར་མས། ཏེ་ དཔེ་བྱད་བཟང་པོ་ཟེར་མི་འདི་ཕར་མཚན་བཟང་པོ་ཟེར་མི་འདི་ད་སྐུའི་ཡོན་ཏན་རགས་པ་རགས་པ། དཔེར་ན་མགྲིན་པ་ཆོས་ཀྱི་དུང་ལོ། བ་སྤུ་གཡས་སུ་འཁྱིལ་བ་ལོ། ཏེ་སྨིན་མཚམས་ཀྱི་མཛེས་པོ་ལོ། དབུའི་གཙུག་ཏོར་ལོ་ཟེར་མི་འདི་དབུ་ལ་གཙུག་ཏོར་ཞབས་ལ་འཁོར་ལོ་སོགས་ཟེར་ཞབས་ལ་འཁོར་ལོ་ཡོད་མི་ཏེ་ཨ་ནི་ཕྱག་ཞབས་ལུ་འཁོར་ལོ་ཡོད་མི་གི་ཨ་ནི་ཚུ་ག་ར་རགས་པ་ཆ་ཁྱབ་འདི་ཏེ་མཚན་བཟང་པོ་32ཟེར་མས་པ། ད་ཅི་གྱངས་ཁ་32འདུག། ད་ལྟོ་ནཱ་རེ་རེ་བཞིན་དུ་སེམས་ཁར་ཡང་མི་འོང་སྟེ། ཏེ་ཨ་ནི་སྐུ་ལུ་ཡོན་ཏན་ཨིན་པས། དཔེ་བྱད་བཟང་པོ་80བརྒྱན་པ་ཟེར་མས། ཏེ་ཨ་ནི་དཔེ་བྱད་བཟང་པོ་འདི་ཡང་ཏེ་འདི་གི་ཆུང་ཀུ་ད་རུང་ར་གནམ་མེད་ས་མེད་ཕར་ཡོན་ཏན་ཕྲ་བ་སྐུའི་ཡོན་ཏན་ཕྲ་བ་ཨིན་པས། ཨ་ནི་བཟུམ་སྦེ་ཏེ་དཔེ་བྱད་བཟང་པོ་80གིས་སྤྲས་པ་ཡོད་ནི་འདི་གིས་དཔེ་བྱད་བཟང་པོ་རྣམས་ཀྱིས་སྤྲས་པ་ཟེར་མི་འདི་སྐུའི་ཡོན་ཏན། མཚན་རྣམས་ཀྱི་མེ་ཏོག་རྒྱས་པ་ཟེར་མི་འདི་ཡང་ད་ཅི་ཞུ་དོ་བཟུམ་སྦེ་ཏེ་དཔེ་བྱད་བཟང་པོ་80གི་གྲངས་དང་ལྡན་པའི་ཁར་ལུ་མཚན་བཟང་པོ་32ཀྱི་གྲངས་དང་ཡང་ལྡན་པ། ཏེ་མེ་ཏོག་རྒྱས་པ་ཟེར་མི་འདི་ད་དཔེ་བཟུམ་ཅིག་ང་བཅས་ར་མེ་ཏོག་ཁ་རྒྱས་དོ་བཟུམ་སྦེ་སངས་རྒྱས་ཀྱི་སྐུའི་ཡོན་ཏན་འདི་ཚུ་གནམ་མེད་ས་མེད་དགའ་ཏོག་ཏོ་གནམ་མེད་ས་མེད་ཀྱི་ང་བཅས་ར་མཇལ་དགོ་མནོ་སི་སི་ཨ་ནི་བཟུམ་སྦེ་ཡོད་པས་ཟེར་མས། སངས་རྒྱས་ཀྱི་སྐུ་ལུ་ཡང་། སྤྱོད་རིམ་པ་མཐུན་པ་ཟེར་མས། སྤྱོད་རིམ་པ་མཐུན་པ་ཟེར་མི་འདི་སངས་རྒྱས་ཀྱི་སྤྱོད་ལམ་ཨིན་པས། ད་སྤྱོད་ལམ་འགྲོ་བ་འཆག་པ་ཉལ་བ་འདུག་པ་ཟེར་ག་ཅི་ར་འབད་རུང་ང་བཅས་ར་འབད་བ་ཅིན་ཏེ་ཕར་འགྱོ་སྟེ་འབད་རུང་ད་རེས་འདི་ནང་ལུ་བཟའ་བའི་གི་སྤྱོད་ལམ་འདུག་པའི་གི་སྤྱོད་ལམ་ཏེ་འདི་འབད་བའི་སྐབས་ལུ་ཏེ་སྤྱོད་ལམ་ག་ཅི་ར་སྐབས་སུ་ཡང་སངས་རྒྱས་ཀྱི་སྒོ་ལས་སྦེ་འཇའ་ཆི་ཆི་གི་སེམས་ཅན་གྱི་བློ་དང་མཐུན་ཏོག་ཏོ་སྦེ་མཛད་འོང་ཟེར་མི་འདི་སྤྱོད་རིམ་པ་མཐུན་པ་ཟེར་མི་འདི་ཨ་ནི་སྤྱོད་ལམ་ཐམས་ཅད་སྤྱོད་ལམ་བཞི་པོ་ཐམས་ཅད་ཏེ་ཁོ་ར་གིས་བདེ་ཏོག་ཏོ་སྦེ་དགའ་ཏོག་ཏོ་སྦེ་ཏེ་ཨ་ནི་སྦེ་འོང་ཟེར་མས། སྤྱོད་རིམ་པ་མཐོང་ན་མི་མཐུན་པ་མེད་པ་ཟེར་མི་འདི་འདི་དེ་ཡང་སྐུའི་གི་ད་ང་བཅས་ར་གི་འབད་ཐངས་ཨིན་པས། སྐུའི་གི་བྱེད་ལས་ཟེར་ར་སླབ་རུང་འདྲ། མཐོང་ན་མི་མཐུན་པ་མེད་པ་ཟེར་མི་འདི་ང་བཅས་ར་གི་སངས་རྒྱས་ཀྱི་སྤྱོད་ལམ་འདི་མཇལ་བལྟ་བ་ཅིན་ཏེ་འཕྲོ་ལོག་ལོག་མ་འཇའ་སི་སི་ཟེར་མི་འདི་མ་པ་ལས་ར་མེད་པར་སངས་རྒྱས་ལུ་གནམ་མེད་ས་མེད་འཇའ་ཆི་ཆི་མཐོང་ན་གནམ་མེད་ས་མེད་ཀྱི་དགའ་ཏོག་ཏོ་ཡོད་ནི་འདི་གིས་མཐོང་ན་མི་མཐུན་པ་མེད་པ་ཟེར། སངས་རྒྱས་ཀྱི་སྐུའི་གི་བྱེད་ལས་ཨ་ནི་བཟུམ་སྦེ་ཡོད་པས་ཟེར་མས། སྐུའི་བྱེད་ལས། མཐོང་ན་མི་མཐུན་པ་མེད་པ། དད་པ་སྐྱེ་སི་སི་མོས་གུས་སྐྱེ་སི་སི་ཨ་ནི་བཟུམ་སྦེ་ཡོད་པས་ཟེར་མས། དེ་ལས་དད་པས་མོས་པ་ཟེར་མས། ད་ཅི་འདི་དད་པས་མོས་པ་ཟེར་མས། དད་པས་མོས་པ་རྣམས་མངོན་པར་དགའ་བ་ཟེར། དད་པས་མོས་པ་རྣམས་མངོན་པར་དགའ་བ་ཟེར་མས། དད་པ་གིས་ཀུན་ནས་བསླངས་ཏེ་སྦེ་ང་བཅས་ར་དད་པ་གིས་རང་བཞིན་གྱིས་སངས་རྒྱས་ཀྱི་སྐུ་མཇལ་བའི་སྒང་ལས་དད་པ་གིས་ཀུན་ནས་བསླངས་ཏེ་སྦེ་ཆོས་ཐོབ་ནི་གི་དོན་ལུ་ཏེ་སེམས་ཅན་གྱི་མ་འོངས་པའི་གི་ག་ཅི་ལོ་ཐོབ་ནི་གི་དོན་ལུ་སེམས་ཅན་འདི་ཚུ་ལུ་སྐུ་མཐོང་བ་ཙམ་གྱིས་སངས་རྒྱས་ཀྱི་ཏེ་སྐུ་མཇལ་བ་ཙམ་གྱིས་མངོན་པར་དགའ་སྟེ་འོང་པས་ཟེར་མས། སེམས་དགའ་སྟེ་སྦེ་འོང་པས་ཟེར་མས། སེམས་ཅན་གྱི་ཏེ་མཇལ་བ་ཙམ་གྱིས་ཏེ་མངོན་པར་དགའ་སྟེ་འོང་པས། ཤེས་རབ་ཟིལ་གྱིས་མི་ནོན་པ་ཟེར་མས། ཤེས་རབ་ཟིལ་གྱིས་མི་ནོན་པ་ཟེར་མི་འདི་ནཱ་ལས་མར་ད་སངས་རྒྱས་བཅོམ་ལྡན་འདས་ཀྱིས་ཤེས་བྱ་ནམ་མཁའ་བཟུམ་སྦེ་གཟུགས་ནས་རྣམ་མཁྱེན་གྱི་ཤེས་བྱའི་གི་ཆོས་ཐམས་ཅད་ཤེས་བྱ་ཐམས་ཅད་མཁྱེན་ནི་འདི་གིས་ཏེ་ཐམས་ཅད་མཁྱེན་པ་འབད་ནི་འདི་གིས་ཤེས་རབ་སྟོབས་ཀྱིས་ཏེ་ག་གིས་ཡང་ཁོ་ཟིལ་གྱིས་མནན་མི་ཚུགས་ཟེར་མས། གང་ཟག་གཞན་ག་གིས་ཡང་ཏེ་སངས་རྒྱས་འདི་འགྲན་བསྡུར་འབད་མི་ཚུགས། ཉན་ཐོས་དང་རང་རྒྱལ་བྱང་ཆུབ་སེམས་དཔའ་ཏེ་འདི་བཟུམ་སྦེ་ལྷ་དང་ཏེ་དྲང་སྲོང་ལ་སོགས་པ་ག་གིས་འབད་རུང་ཏེ་ཁོ་ཟིལ་གྱིས་མནན་མི་ཚུགས་ཟེར་མས། སངས་རྒྱས་འདི་དེ་སྦེ་འབད་ནི་འདི་ཤེས་རབ་ཟིལ་གྱིས་མི་ནོན་པ་ཟེར་མི་འདི་ཨ་ནི་མས། སྟོབས་རྣམས་ལ་བརྫི་བ་མེད་པ་ཟེར་མི་འདི་སངས་རྒྱས་ཀྱི་སྐུའི་གི་སྟོབས་འདི་གནམ་མེད་ས་མེད་ཀྱི་ཏེ་སྐུའི་གི་སྟོབས་འདི་འགྲན་ཟླ་དང་བྲལ་བ་ཨིན་ཟེར་མས། ཏེ་སངས་རྒྱས་ཧེ་མ་སངས་མ་རྒྱས་པའི་གི་ཏེ་རྒྱལ་པོའི་གི་སྲས་སྦེ་བཞུགསཔ་ད་ཏེ་ཤཱཀྱའི་གི་བུ་འདི་ཚུ་དང་གཅིག་ཁར་ཤཱཀྱའི་གི་བུ་ཏེ་དཔེར་ན་ད་ལྷས་སྦྱིན་དང་འདི་ཚུ་མས། ང་བཅས་ར་ལེ་ཤ་འདུག་མས། ཤཱཀྱའི་གི་ང་བཅས་ར་འབད་བ་ཅིན་ཤཱཀྱའི་གི་ན་གཞོན་ཤཱཀྱའི་གི་རིགས་ཡོད་མི་གི་ཨ་ནི་ཚུ་དང་སྒྱུ་རྩལ་སྟོབས་རྩལ་འགྲན་མི་སྒང་ལས་ལ་ལུ་ཅིག་གིས་གླང་པོ་ཆེ་མར་བརྡབ་བརྡབ་པའི་ལོ་རྒྱུས། ལ་ལུ་ཅིག་གླང་པོ་ཆེ་འཐུ་བཀོ་བའི་ལོ་རྒྱུས། ཏེ་ཨ་ནི་འབདཝ་ད་བདག་ཅག་གི་སྟོན་པ་གིས་ཏེ་ལགཔ་ར་ཏེ་ཕྱག་ར་མི་ཤེས་པར་ཞབས་ཀྱིས་བླངས་ཏེ་སྦེ་ གླང་པོ་ཆེན་ཐུགས་བཀོ་ཡི་གི་ལོ་རྒྱུས་ཡོད། ཨ་ནི་ཚུ་ག་ར་སངས་རྒྱས་ཀྱི་སྐུ་ཡི་སྟོབས་ཨིན་པས། ཨ་ནི་སྐུ་ཡི་སྟོབས་འདི་ག་གིས་ཡང་བརྫི་བ་མེད། ག་གིས་ཡང་བརྫི་བ་མེད་ཟེར་མི་འདི་སངས་རྒྱས་ཀྱི་སྟོབས་ལུ་འགྲན་མི་ནུས་ཟེར་མས། སངས་རྒྱས་ཀྱི་སྟོབས་ལུ་སངས་རྒྱས་ཀྱི་སྟོབས་འདི་སྲེད་མེད་ཀྱི་བུ་བཟུམ་ཅིག་ཡོད། སྲེད་མེད་ཀྱི་བུ་ལས་ཀྱང་ལྷག་པ་ཡིན་ཟེར། ཏེ་ལ་ལུ་ཅིག་ནང་ལུ་སྲེད་མེད་བུ་གི་སྟོབས་མངའ་བ་ཟེར་ཏེ་ཐོནམ་མས་པ། སྲེད་མེད་བུའི་སྟོབས་ཟེར་མི་འདི་ག་དེ་སྦེ་ཟེར་བ་ཅིན་ང་བཅས་ར་གླང་པོ་ཆེན་ཕལ་པ་10་ཐམ་པ་འདི་ཡང་དཔལ་གྱི་གླང་པོ་ཆེན་གཅིག་འདི་འདྲ་འདྲ་ཨིན་ཟེར། དཔལ་གྱི་གླང་པོ་ཆེན་10་ཐམ་དང་ཚན་པོ་ཆེ་ཟེར་ཏེ་ཨ་ནི་ཚན་པོ་ཆེ་ཆེན་པོ་ཟེར་མི་འདི་ཨ་ནི་འདྲ་འདྲ་ཨིན་ཟེར། དེ་10་ཐམ་གྱི་རབ་གནོན་འདྲ་འདྲ་ཨིན་ཟེར། རབ་གནོན་10་ཐམ་གྱི་ཡན་ལག་མཆོག་འདྲ་འདྲ་ཨིན་ཟེར། ཡན་ལག་མཆོག་10་ཐམ་གྱི་སྟོབས་མཆོག་དང་འདྲ་འདྲ་ཨིན། ཨ་ནི་སྟོབས་མཆོག་10་ཐམ་གྱི་ཏེ་དཔལ་གྱི་གླང་པོ་ཆེ་གི་ནུས་པ་འདི་ཨ་ནི་ཡོད་དེ། ཨ་ནི་དཔལ་གྱི་གླང་པོ་ཆེ་ཟེར་མི་འདི་ཨ་ནི། ཨ་ནི་ཚུ་ག་ར་གླང་པོ་ཆེ་གི་གནས་ཨིན་པས། ཨ་ནི་འབདཝ་ད་གླང་པོ་ཆེ་དཔལ་གྱི་གླང་པོ་ཆེ་གི་སྟོབས་དང་སྟོབས་འདི་མངའ་བ་ཨིན་ཟེར་མས། དཔལ་གྱི་གླང་པོ་ཆེ་གི་འདི་ད་གནམ་མེད་ས་མེད་ཨིན་པས། ད་ཕལ་པའི་གླང་པོ་ཆེ་གི་10་ཐམ་གྱི་དཔེ་ད་དང་དཔལ་གྱི་གླང་པོ་ཆེ་དེ་ལས་ཚན་པའི་རིམ་པ་བཞིན་དུ་སྲེད་མེད་ཀྱི་བུ་ཡི་གི་སྟོབས་མངའ་ཟེར་མི་འདི་དཔལ་གྱི་གླང་པོ་ཆེ་ཡང་མེན་མས། སྲེད་མེད་བུ་ཡི་སྟོབས་ཟེར་མི་འདི་གླང་པོ་ཆེ་འདི་ད་དང་པ་ར་ཕལ་པ་ཨིན་པས། དེ་ལས་དཔལ་གྱི་གླང་པོ་ཆེ། དེ་ལས་གླང་པོ་ཆེ་ཚན་པོ་ཆེན་པོ། དེ་ལས་རབ་གནོན། དེ་ཡན་ལག་མཆོག་སྟོབས་མཆོག་ཟེར་ཏེ་ཨ་ནི་སྦེ། ཨ་ནེམ་ཅིག་གི་བདུན་བདུན་ཟེརཝ་ད་ཏེ་སྲེད་མེད་ཀྱི་བུ་ཨིན་པས། ཨ་ནི་སྲེད་མེད་བུ་ཡི་སྟོབས་དང་ད་ཅོག་ར་འཐདཔ་སྦེ་སངས་རྒྱས་ལུ་ལུས་ཀྱི་སྟོབས་འདི་ཨ་ནི་བཟུམ་ཅིག་ཡོད་ནི་འདི་གིས་སྟོབས་རྣམས་ལ་བརྫི་བ་མེད་པ་ཟེར་ཏེ་ཞུ་མི་འདི་ཨ་ནི་སྦེ་ཨིན་ཟེར། སྟོབས་རྣམས་ལ་བརྫི་བ་མེད་པ།